བཅས་གཉིས་དེ་སྦེ་སྡོད་སྡོད་པ་གིས་མི་ཚང་མས་ཁོ་རེ་ང་བཅས་མེ་རག་ལུང་པ་གི་སྐོར་ལས་ཞབས་ཁྲ་ཅིག་འཐེན་དགོ་ནི་འདྲས་མེན་ན་ལྟོ་ཚང་། ཝའེ་ཨིན་མས་སྨོ། ཝའེ་ཁྱོད་ཀྱིས་ཨ་ནི་གི་རྩིས་འདི་ལེགས་ཤོམ་ཅིག་རྐྱབ་ཨིན་མས་ཝའེ། འོང་ཟེར་ཝའེ། ད་དེ་འབདཝ་ད་ཞབས་ཁྲ་འདི་ང་གིས་འགོ་དང་པ་ང་གིས་རྐྱབ་ནི་སྨོ་ཁྱོད་ཀྱིས་རྐྱབ་ནི་སྨོ། འགོ་དང་པ་ཁྱོད་ཀྱིས་རྐྱབ་ད། དེ་འབད་བ་ཅིན་ས་གོ་འདི་ག་ཏེ་ཁོང་ལུ་རྐྱབ་པ་ཅིན་དྲག་འོང་ག་ཁོ་རེ། ཕར་ཀརྨ་ཤི་ས་སྒོ་ལུ་འགྱོ་སྦེ་རྐྱབ་པ་ཅིན་དྲག་མེན་ན། ཀརྨ་ཤི་ཏེ་མེད་ས་ཡར་ཏེ་ལོ་གུ་རང་དྲག། ཨིན་ན། ཨོ་ཏེ་ང་བཏང་ད་གེ་སྨོ་ཤིག། ཡ་ཨིན་ཏེ། ཡ་ཁྱོད་ར་ལེགས་ཤོམ་སྦེ་བལྟ་སྨ་རེ། ཡ། ཨ་ནི་གཞལམ་འདི་གྱོན་པ། གཞལམ་འདི་མི་དགོ། མི་ངོ་རིས་ཡོད་ནི་འདི་གིས་བཏུབ་མ་པ་ལས་ར། ཨོ་ཨིན་མས་སྨོ། ཨ་ནི་མི་ཤེས་ཏེ་འབད་ནི་འདི་ང་བཙུགས་དགོ་སྨོ། ཨ་ཙི་ཅིག་མི་བདེ་བ་སྨོ། ཨིན་མས་སྨོ། དེ་ལེགས་ཤོམ་སྦེ་བལྟ་སྨ་རེ། ང་ཚར་ཅིག་བཏང་གེ་ནོ་ཁྱོད་ར།